རི་ལུ་ཏེ་སྐུ་མཚམས་ཏེ་དམ་པོ་སྦེ་བཞུགས། རིམ་གཉིས་ཀྱི་རྣལ་འབྱོར་པ་ཨིན། ཏེ་ཁོ་ལུ་མ་པ་སྤྱིར་བཏང་གི་ཏེ་ད་ཡར་བོད་ས་སྐྱ་ལས་ངོ་རོགས་ཀླུ་ལྡིང་པའི་གི་ཏེ་ད་ང་བཅས་ར་ས་སྐྱ་གི་ད་གདུང་ཨིན་མས། ཏེ་བཙུན་མོ་ཅིག་ཏེ་ཕུལ་ཡི་ཟེར་མས་པ། བཙུན་མོ་ཅིག་ཕུལ་ཏེ་འབད་ས་ཅིག་རུང་སྲས་འཁྲུངས་མ་ཚུགས་པར་ཏེ་སྲས་མོ་མཚོ་སྐྱེས་རྡོ་རྗེ་རྐྱངམ་ཅིག་གིས་ཏེ་མ་འཁྲུངསམ་ཨིན་པས་ལགས། ད་ཨ་ནི་ད་དེ་ལས་སྲས་མོ་མཚོ་སྐྱེས་རྡོ་རྗེ་འདི་དེ་ལས་ཏེ་མོ་ར་དགུང་ལོ་ལྔ་ལྟ་བ་ཅིན་བརྒྱད་དགུ་ཅིག་འོང་ནི་མས། ཏེ་སྤྱི་ལོ་1650ལུ་དགོངས་པ་རྫོགས་ཟེར་བ་སྨོ། དཔལ་འབྲུག་པ་རིན་པོ་ཆེ་ཁོ་ར་ཞལ་བཞུགས་པའི་སྒང་ལས་ཏེ་སྲས་མོ་མཚོ་སྐྱེས་རྡོ་རྗེ་དགོངས་རྫོགས་ཟེར། ད་ཨ་ནི་སྦེ་འབད་འབད་འབད་ད་དེ་ལས་ཏེ་རིམ་པ་བཞིན་དུ་སྦེ་ཏེ་ང་བཅས་ར་དཔལ་ལྡན་འབྲུག་པའི་གི་གདུང་འདི་ད་ཨ་ནི་ཚ་སུ་ཅིག་སྦེ་ཏེ་ད་ཉམས་འབད་འབད། ད་ཨ་ནེམ་ཅིག་སྦེ་སྡོདཔ་ཅིག་གི་བར་ན་ཁོ་ལུ་དེ་ལས་ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ཁོ་ར་ཏེ་དགོངས་པ་རྫོགས། དེ་གི་ཤུལ་ཤུལ་ད་ཏེ་སྲས་འཇམ་དཔལ་རྡོ་རྗེ་ཏེ་དགུང་ལོ་51བཞེསཔ་ཅིག་ཏེ་དགོངས་པ་རྫོགས་ཟེར། ད་གདུང་བརྒྱུད་སྲས་འཇམ་དཔལ་རྡོ་རྗེ་ཨིན་རུང་ཡང་ཏེ་སྲས་འཇམ་དཔལ་རྡོ་རྗེ་ཁོ་ར་ཏེ་ལྟ་བུ་ན་བུ་སྐུ་མཚམས་ལུ་བཞུགས་ཨ་ནི་སྦེ་མཛདཔ་མ་གཏོགས་ཅིག་པོ་ཏེ་གནམ་མེད་ས་མེད་ཀྱི་བསྟན་སྲིད་ཀྱི་ཕྱག་ལཱ་ག་ནི་ཡང་མ་གནང་། ཏེ་དགུང་ལོ་51སྤྱི་ལོ་འབད་བ་ཅིན་1681ལུ་ཏེ་སྲས་འཇམ་དཔལ་རྡོ་རྗེ་ཏེ་དགོངས་རྫོགས། ད་ཨ་ནཱ་ལས་སྦེ་ཏེ་ད་ང་བཅས་ར་ཏེ་སྲས་འཇམ་དཔལ་རྡོ་རྗེ་ཁོ་རའི་གི་སྐུ་གདུང་འདི་ཏེ་དཔལ་ལྡན་འབྲུག་པའི་གི་གདུང་འབད་ནི་འདི་གིས་ཕར་སྤུ་ན་ཁ་དབུ་རྩེ་ནང་ལུ་བཙུགས། རྩེ་མ་ཆེན་ཟེར་ཡར་བཙུགས། མར་དཔལ་འབྲུག་པ་རིན་པོ་ཆེ་དང་དབྱེ་བ་མེད་པའི་ཏེ་ང་བཅས་ར་རྩེ་གཟིམ་དཔོན་ཟེར་མི་ཅིག་སོ་སོ་སྦེ་བསྐོས། ད་ཨ་ནི་སྦེ་གདན་ས་སྤུ་ན་ཁ་ལུ་ཁོང་ཡབ་སྲས་གཉིས་ཀྱི་ཏེ་དམར་གདུང་རྣམ་པ་གཉིས་པོ་འདི་སྐུ་གདུང་རྣམ་པ་གཉིས་པོ་འདི་དབྱེ་བ་ག་ནི་མེད་པར་སྦེ་ཏེ་མཆོད་པའི་གི་སྲོལ་ཨ་ནི་སྦེ་བཙུགསཔ་ཨིན་མས་ལགས། ད་ཨ་ནི་སྦེ་འབད་འབད་ཏེ་རྒྱལ་སྲས་འཇམ་དཔལ་རྡོ་རྗེ་ཁོ་རའི་གི་སྐུ་ཐོག་ལུ་ཏེ་ད་ཨ་ནི་བཟུམ་གྱི་ད་ང་བཅས་ར་བསྟན་འགྲོ་གི་བསོད་ནམས་ལས་བརྟེན་ཏེ་ཏེ་ད་ཕྱག་ལཱ་གནམ་མེད་ས་མེད་ཅིག་བསྟན་སྲིད་ཀྱི་བྱ་བ་མཛད་མ་ཚུགས་རུང་ཁོ་གིས་ཏེ་ཐུགས་སྨོན་དཔག་ཏུ་མེད་པ་ཅིག་ཏེ་མཛད་བཞགཔ་ལས་བརྟེན་ཏེ་ཏེ་ཁོ་ར་སྤྱི་ལོ་1681ལུ་དགོངས་རྫོགས། ད་སྤྱི་ལོ་1689ལུ་དེ་ལས་ད་རྒྱལ་སྲས་སྤྲུལ་སྐུ་ཏེ་ད་ག་ན་པ་ཏི་བྱོན་བྱོནམ་སྨོ། སྐུ་ཕྲེང་དང་པ་སྨོ་ཤིག་ལགས། ག་ན་པ་ཏི་ཀུན་དགའ་རྒྱལ་མཚན་བྱོན། ཏེ་སྤྱི་ལོ་ད་དེ་ལས་དེ་གི་ཤུལ་ད་འདི་ཏེ་རྒྱལ་སྲས་ག་ཅི་ལོ་འཇམ་དཔལ་རྡོ་རྗེ་གི་སྐུ་ཕྲེང་ཏེ་གཉིས་པ་འདི་འཇིགས་མེད་ནོར་བུ། ཏེ་གསུམ་པ་འདི་འབྲུག་སྒྲ་རྣམ་རྒྱལ། བཞི་པ་འདི་འཇིགས་མེད་རྣམ་རྒྱལ། ལྔ་པ་འདི་འཇམ་དཔལ་རྡོ་རྗེ། ད་སྐུ་ཕྲེང་ལྔ་ཚུན་ཚོད་ད་ཨ་ནི་ལས་ཚུར་ང་བཅས་ར་སྤྲུལ་སྐུ་གི་ངོས་འཛིན་འདི་ཚུ་ཡང་མ་འབད་དེ་མ་པ་བྱོན་ནི་བྱོན་བྱོན་འོང་སྟེ། ད་ཨ་ནི་འབད་འབད་ཏེ་ཨ་ནེམ་ཅིག་ཏེ་ཧ་ལམ་གདུང་གི་འབད་བ་ཅིན་སྤྱི་ལོ་འབད་བ་ཅིན་1829ཚུན་ཚོད་ནང་འཁོད་ལུ་ཏེ་རྒྱལ་སྲས་སྤྲུལ་སྐུ་སྐུ་ཕྲེང་རིམ་པ་ལྔ་བྱོན་ནུག་པ་ལགས། ལྔ་བྱོན་མི་གི་ནང་ལས་ཏེ་མ་པ་གནམ་མེད་ས་མེད་དགུང་ལོ་རིངམོ་སྦེ་ཏེ་གནམ་མེད་ས་མེད་བཞུགས་མ་ཚུགས་པས། ཏེ་དང་པ་ར་རྒྱལ་སྲས་སྤྲུལ་སྐུ་ག་ན་པ་ཏི་སྨོ། གནམ་མེད་ས་མེད་ཀྱི་ཏེ་ད་མཁྱེན་རྟོགས་འགྲན་ཟླ་དང་བྲལ་བ། ཏེ་ཆོས་སྐྱོང་དཔལ་ལྡན་ལྷ་མོ་གི་སྐུ་ཆུང་ངུ་གི་དུས་ལས་ར་ཏེ་མི་དང་མི་བཟུམ་སྦེ་ཏེ་ཨ་ནི་སྦེ་འབྲེལ་བ་འཐབ་སྟེ་འབད་མི་ཅིག་ཨིན། ད་ལྟོ་ང་བཅས་ར་སྤུ་ན་ཁ་ལུ་ལྷ་མོ་གི་སྒྲུབ་མཆོད་ཟེར་ད་ཨ་ནི་འདི་ཚུ་ཡང་ཏེ་ཁོ་ར་ཡར་ལྕགས་རི་ལུ་ཏེ་ད་ལྷ་མོ་གི་བསྙེན་པ་གནང་བཞུགསཔ་ད་ལུ་ཏེ་མ་གཅིག་དཔལ་ལྡན་ལྷ་མོ་ཏེ་ད་འཁོར་མཁའ་འགྲོ་ད་གསུམ་དང་བཅས་པ་ཨིན་མས། ཏེ་ད་རལ་གཅིག་མ་གསུམ་ཟེར་སླབ་མས་སྨོ། ད་རེ་མ་ཏི་མཆེད་གསུམ་ད་ཨ་ནི་དང་བཅས་པ་བྱོན། ཏེ་ད་ཁོ་རའི་གི་སྐུ་མདུན་ལུ་ཏེ་ད་འཆམ་འདི་ཚུ་རྐྱབ་པའི་གི་ཐུགས་ཉམས་སྣང་གཟིགས་ཏེ་ཏེ་ཆ་མཉམ་མར་ཏེ་སྤུ་ན་ཁ་ལུ་ཧེ་མ་དཔལ་འབྲུག་པ་རིན་པོ་ཆེ་བཞུགས་པའི་སྐབས་སུ་ལུ་ལྷ་དབང་སྒྲུབ་ཆེན་མེད་པ་ཏེ་མས། ཐིམ་ཕུག་མགོན་ཁང་ཕར་སྤུ་ན་ཁ་མགོན་དབང་སྒྲུབ་ཆེན་མ་གཏོགས་ཅིག་པོ་ཐིམ་ཕུག་ལྷ་མོ་གི་སྒྲུབ་མཆོད་ཟེར་མི་འདི་མིན་ནུག་པ། ལྷ་དབང་སྒྲུབ་ཆེན་འདི་ཨ་ནི་ལུ་རྒྱལ་སྲས་ག་ན་པ་ཏི་གིས་ཏེ་བཙུགས་བཙུགསཔ་ཨིན་པས་ལགས། ཏེ་ཨ་ནི་ཆོག་ཁྲིགས་འདི་ཚུ་ཡང་ག་ཡང་ཁོ་ར་གིས་ཕར་མགོན་པོ་ལྷ་དབང་གི་སྒྲུབ་མཆོད་རྒྱས་པ་དང་གཞི་བཞག་སྟེ་གིས་སྦེ་ཏེ་དཔལ་ལྡན་ལྷ་མོ་གི་གསང་སྒྲུབ་ཕྲིན་ལས་འདོད་འཇོ་འདི་དུས་འཁོར་སྦྱར་ཏེ་གིས་སྦེ་ཏེ་ཨ་ནི་སྦེ་བཟོ་བཟོཝ་ཨིན་པས་ཟེར་ཞུ་ནི། ད་ཨ་ནི་སྐབས་ལུ་ང་བཅས་ར་ལྷ་མོའི་སྒྲུབ་མཆོད་འདི་ཚུ་ཡང་ཏེ་རྒྱལ་སྲས་སྤྲུལ་སྐུ་ག་ན་པ་ཏི་གི་སྐབས་ལུ་ད་ཨ་ནི་སྦེ་བཙུགས། ད་རྒྱལ་སྲས་སྤྲུལ་སྐུ་ག་ན་པ་ཏི་བུ་གི་ད་རྣམ་ཐར་འདི་ཚུ་གནམ་མེད་ས་མེད་སེམས་འཁྲུལ་སི་སི་ཡོད་ལགས། ད་ཁོ་ར་དགུང་ལོ་ཆུང་ཀུ་ཅིག་ལས་ར་ཏེ་དེ་ལས་ཨ་ནི་སྦེ་ཏེ་ད་སྡེབ་རྒྱལ་པོ་ཟེར་སླབ་མས། ད་རེས་ཡར་དབང་འདུས་རྩེ་གི་རྫོང་བཞེངས་མི་འདི་སྨོ། ད་ཨ་ནི་གི་སྐབས་ལས་ཏེ་ད་དེ་ཚུ་བཏུབ་མ་བཏུབ་ལཱ་འབད་དགུང་ལོ་25ལས་རོགས་ཀྱིས་བཀྲོངས་ད་ཡི་ལགས། ད་ག་དེ་སྦེ་ར་ཨིན་ཏེ་འབད་ས་ཅིག་རུང་ཏེ་སྲས་འཇམ་དཔལ་རྡོ་རྗེ་ཁོ་ར་གི་སྐུ་ངོ་བོ་འདི་ཏེ་བཞུགས་པའི་གི་སྐབས་ལུ་ཏེ་གནམ་མེད་ས་མེད་ཀྱི་ཏེ་འགྲོ་དོན་རྒྱ་ཆེན་པོ་ཅིག་གཞན་དོན་ལུ་མ་ཐོན་ཅི་རུང་རང་དོན་དུ་རྟོགས་པ་མངོན་དུ་གྱུར་མཐར་ཕྱིན། གྲུབ་གཉིས་ཀྱི་གནས་རུ་མཐར་ཕྱིན། ཏེ་ང་བཅས་རྒྱལ་ཁབ་ལུ་ཐུགས་སྨོན་གནམ་མེད་ས་མེད་རྣམ་པར་དག་པའི་གི་ཏེ་མཚམས་སྦྱོར་མཛདཔ་ལས་བརྟེན་ཏེ་གིས་སྦེ་ཏེ་སྤྱི་ལོ་1688ལུ་ཏེ་རྒྱལ་སྲས་ག་ན་པ་ཏི་ཀུན་དགའ་རྒྱལ་མཚན་བྱོན། ཏེ་ཁོ་ལས་སྦེ་རིམ་པ་བཞིན་དུ་སྐུ་ཕྲེང་ལྔ་ཡི་བར་དུ་བྱོན་ཏེ་གིས་སྦེ་ཏེ་སྲས་འདི་ཚུ་གིས་དེ་ལས་ཏེ་ཨ་ནི་སྦེ་འགྲོ་དོན་མ་བཏུབ་བཏུབ་སྦེ་མཛད། དཔལ་ལྡན་འབྲུག་པའི་བསྟན་པ་ལུ་གནམ་མེད་ས་མེད་ཀྱི་བཀའ་དྲིན་ཆེ་དྲགས་ཨིན་ཟེར་ཞུ་ནི་ལགས། ད་ཨ་ནི་སྦེ་འབད་འབད་འབད་ད་ཡར་ད་ཅི་ཡར་མགུ་ལས་མར་ཞུ་དོ་བཟུམ་སྦེ་ར་ཨིན་པས། ཏེ་ད་སྤྱི་ལོ་1651ལས་འགོ་བཙུགས་ཏེ་གིས་སྦེ་སྤྱི་ལོ་1600 66ཚུན་ཚོད་ལོ་16གི་རིང་ལུ་ཏེ་སྡེ་སྲིད་དབུ་མཛད་ཏེ་བསྟན་འཛིན་འབྲུག་རྒྱལ། དེ་ལས་སྡེ་སྲིད་གཉིས་པ་འདི་ཆོས་རྗེ་ལ་སྔོན་པ་བསྟན་འཛིན་འབྲུག་གྲགས་ཨིན་མས། སྡེ་སྲིད་གཉིས་པ། ད་ཆོས་རྗེ་ལ་སྔོན་པ་བསྟན་འཛིན་འབྲུག་གྲགས་ཟེར་མི་འདི་ཏེ་ད་དཔལ་ལྡན་འབྲུག་པའི་གདུང་ར་ཨིན་ཏེ་ཨིན་ནི་འདི་ཨིན་མས། ཏེ་ང་བཅས་ར་ཡབ་བསྟན་པའི་ཉི་མའི་གི་ཟུར་སྲས་ཨིན། ད་ཨ་ནི་འབདཝ་ད་ལུ་ད་ཨ་ནི་ཁོང་གིས་དཔལ་འབྲུག་པ་རིན་པོ་ཆེ་ཁོ་རའི་གི་ཞལ་ཆེམས་དང་འཁྲིལ་ཏེ་གི་སྦེ་ཏེ་ཡར་ལས་མར་བཀའ་གནང་ཡར་དགོངས་སྐོར་ཞུ་དགོཔ་འདི་ཚུ་ཆ་མཉམ་ར་ང་བཅས་ར་སམ་ཁྲ་ཟེར་ཨ་ནི་ཏེ་ཨ་ནི་བྱང་ཤིང་གུ་ལུ་ཨ་ནི་སྦེ་བྲིས་ཞིནམ་ལས་ཏེ་བཀའ་རྒྱ་འདི་ཚུ་ཨ་ནི་སྦེ་གནང་། ད་ཨ་ནི་སྦེ་འབད་འབད་ཏེ་ཁོང་གིས་གསང་རྒྱ་དམ་སྟེ་གི་སྦེ་ཏེ་ད་གསང་རྒྱ་མ་པ་ར་ར་མ་བརྟོལ་བར་ཏེ་ག་གིས་དཔལ་འབྲུག་པ་རིན་པོ་ཆེ་དགོངས་པ་རྫོགས་རྫོགསཔ་ཨིན་ན་ཐུགས་དམ་བཅད་བཅདཔ་ར་བཞུགས་ག་མི་ཤེས་ཟེར་མས་པ། ད་ཨ་ནི་ལས་སྤྱི་ལོ་1667ལུ་ཏེ་སྡེ་སྲིད་གསུམ་པ་ཅིག་ཆོས་རྒྱལ་མི་འགྱུར་བརྟན་པ་སྨོ། ད་ཨ་ནི་ཁོ་སྡེ་སྲིད་ཀྱི་ཁྲི་ལུ་བྱོན་མི་ག་ལས་ཏེ་ཁོ་ར་སྡེ་སྲིད་སྦེ་ཏེ་དབང་ཆེ་ནི་འདི་གིས་ཏེ་ཡར་ལས་མར་ཡར་དགོངས་སྐོར་ཞུ་དགོ་མི་གི་ཡར་ལས་མར་ལན་འདི་ཚུ་ཏེ་ཆ་མཉམ་ར་དྲུང་པ་དམ་ཆོས་ཀྱིས་ཨ་ནི་སམ་ཁྲ་གུ་སྦེ་འོངམ་ད་ལུ་ཏེ་ཁོ་གིས་སམ་ཁྲ་འདི་ལུ་བློ་མ་བདེ་བར་ཏེ་དཔལ་འབྲུག་པ་རིན་པོ་ཆེ་འདི་ག་དེ་སྦེ་བཞུགས་ག་མནོ། དེ་ལས་དྲུང་པ་དམ་ཆོས་ལུ་དབང་བཙོང་སྟེ་གི་སྦེ་ཏེ་ད་ཁོ་ར་སྡེ་སྲིད་འབད་ནི་འདི་གིས་ཏེ་མི་འགྱུར་བརྟན་པ་གིས་དེ་ལས་སྐུ་མདུན་ལུ་ཐག་བཅད་འཛུལ་སོངམ་ད་ལུ་ཏེ་དཔལ་འབྲུག་པ་རིན་པོ་ཆེ་འདི་ཏེ་ད་དེ་ཁོ་ལས་ཐུགས་དམ་ལུ་བཞུགས་ཏེ་གི་འདུག་ཟེར་མས་པ། ཞེས་ད་དེ་ཁོ་ལས་མ་པ་འདི་ཏེ་གཤགསཔ་ཟེར་སླབ་པའི་གི་ང་བཅས་ར་ཨ་ནི་རོ་བཟུམ་སྦེ་མེན་མས། ཏེ་ད་སྐེདཔ་དྲང་པོ་བསྲང་། སྤྱན་ཨ་ནི་ལྟ་སྟངས་ཀྱི་སྒོ་ལས་སྦེ་ཨ་ནི་སྦེ་ཏེ་བཞུགས་ཏེ་སྦེ་ད་མ་པ་ཨིན་ནི་འདི་དགོངས་པ་རྫོགས་པའི་ཁུངས་ཚ་ཚུ་ར་ཨིན་མས་མནོ། ད་ཨ་ནི་ཆོས་རྒྱལ་མི་འགྱུར་བརྟན་པ་གིས་ཏེ་ད་ཁོ་གིས་ཧ་གོ་ནུག། ད་ཨ་ནི་ལས་སྤྱི་ལོ་1667ལས་ཏེ་ཁོ་སྡེ་སྲིད་འབད་ཞིནམ་ལས་ཏེ་ཁོ་གིས་ཕར་འཛུལ་ཨིན་མས། ཏེ་ད་ལོ་16གི་རྒྱབ་ལས་མས། ལོ་བརྒྱད་ད་ཅི་ང་ཡང་གུ་ལས་ལོ་བརྒྱད་ཟེར་སླབ་མས། ལོ་16གི་རྒྱབ་ལས་རྐྱངམ་ཅིག་དེ་ལས་ད་ཨ་ནི་ལས་དྲུང་པ་དམ་ཆོས་སྡེ་སྲིད་དབུ་མཛད་ཆོས་རྗེ་ལ་སྔོན་པ་བསྟན་འཛིན་འབྲུག་གྲགས་ཨ་ནི་གུ་ལུ་དེ་ལས་ང་བཅས་ར་ཏེ་མི་འགྱུར་བརྟན་པ་གིས་ཧ་གོ་གོཝ་མས། ད་ཨ་ནི་མི་འགྱུར་བརྟན་པ་གིས་ད་ཐུགས་དམ་ལུ་བཞུགས་ད་ནུག་ཟེར་གོ་ད་ཞིནམ་ལས་ད་ལས་ཨ་ནི་ལས་སྦེ་ཏེ་ཁོ་གིས་དྲུང་པ་དམ་ཆོས་ཀྱི་ཨ་ནི་སམ་ཁྲ་གི་བཀའ་འདི་ཚུ་ལུ་ཏེ་དེ་གུ་ཆ་མ་བཞག་པར་ཞིནམ་ད་ཏེ་ཁོ་ར་གིས་ཏེ་རྒྱལ་སྲས་བསྟན་འཛིན་རབ་རྒྱས་སྤྱི་ལོ་1668ཀྱི་ལོ་ལུ་ཏེ་རྒྱལ་སྲས་བསྟན་འཛིན་རབ་རྒྱས་ཏེ་སྡེ་སྲིད་ཀྱི་ཁྲི་ལུ་མངའ་གསོལ། ད་རྒྱལ་སྲས་བསྟན་འཛིན་རབ་རྒྱས་འདི་མ་པ་ཨ་ནེམ་ཅིག་ཡར་དབུ་འཕང་བསྟོད་མི་འདི་ཏེ་རུ་སྡེ་སྲིད་གསུམ་པ་མི་འགྱུར་བརྟན་པ་ཨིན་མས་ཟེར་ཞུ་ནི། ཨིན་རུང་ཁོ་གིས་བྱ་བ་ངན་པ་ཅིག་ག་ཅི་འབད་ད་ནུག་ཟེར་བ་ཅིན་དྲུང་པ་དམ་ཆོས་ལུ་ཨ་ཙི་ཅིག་ཏེ་དྲུང་པ་དམ་ཆོས་ལུ་དབང་བཙོང་གི་ཐོག་ལས་སྦེ་ཏེ་ད་ཡར་སྐུ་མདུན་ལུ་ཡང་ཐག་བཅད་འཛུལ། ད་ཨ་ནཱ་ལས་སྦེ་དྲུང་པ་དམ་ཆོས་ཀྱིས་ཁོ་ལུ་བློ་ཕྲང་སྟེ་སླབ་མ་བཏུབ་པས་ཟེར། ཁོ་ཟུར་ཁར་བཏོན་ཏེ་བཞག་པས་ཟེར་གི་ཨ་ནི་ཞེ་ན་ཅིག་གིས་མ་པ་གནམ་མེད་ས་མེད་བཀའ་དྲིན་ཆེ་དྲགས་ཨིན། ཆོས་རྒྱལ་མི་འགྱུར་བརྟན་པ་ཟེར་མི་འདི་ཚུ་ཏེ་ང་བཅས་ཀྱི་ཤར་ཕྱོགས་འཁོར་ལོ་རྩིབས་བརྒྱད་ཆ་མཉམ་ར་དཔལ་ལྡན་འབྲུག་པའི་ཆོས་སྲིད་ཀྱི་མངའ་འོག་ལུ་བསྡུ་ཚུགས་མི་འདི་ཁོ་བླམ་རྣམ་སྲས་འབྲུག་རྣམ་རྒྱལ་ད་ཨ་ནི་འདི་ཚུ་གི་བཀའ་དྲིན་མས་པ་སྨོ། ཁ་ཙ་ཞུ་ཡི་པ་སྨོ་ཤིག་ལགས། ད་ཨ་ནི་སྦེ་ཨིན། ཨིན་རུང་ཏེ་དྲུང་པ་དམ་ཆོས་འདི་ལུ་ཨ་ཙི་ཙི་ཁོ་དྲིན་ལན་ལོག་པ་འཇལ་ཏེ་གི་སྦེ་ཏེ་དྲུང་པ་དམ་ཆོས་དེ་ལས་ཏེ་ཡར་སྤུ་ན་ཁ་མ་ཆེན་གྱི་ཡར་ལུ་བཞུགས་ནི་མེདཔ་སྦེ་ཏེ་ཡར་ལུ་ཏེ་མ་ཆེན་བཟུམ་སྦེ་ཁོ་ར་གིས་གསརཔ་བསྐྱལ། དེ་ནང་ལས་ཏེ་དེ་ནང་ལུ་ག་ཡི་ཐག་བཅད་སྦེ་ཏེ་ཡར་ལས་དྲུང་པ་དམ་ཆོས་ཨ་ནི་ཚ་སུ་ཅིག་སྦེ་ཏེ་དགོངསམ་ཞུ། དེ་ལས་ཏེ་རང་དབང་མེད་པར་ཏེ་མར་དབང་འདུས་ཕོ་བྲང་ལུ་བཞུགས་པའི་གི་སྐབས་འདི་ལུ་ད་ང་ལུ་ཏེ་དྲུང་པ་དམ་ཆོས་ཀྱིས་ངེ་གི་མི་ཚེ་འདི་ནང་ལུ་ཏེ་ང་གིས་དཔལ་ལྡན་འབྲུག་པའི་གི་བསྟན་པ་ལུ་ཕྱག་ཞབས་ཏོག་མ་ཞུ་མནོ་བ་ཡང་མེད། རང་གི་རྩ་བའི་བླ་མ་ལུ་ཡང་ཏེ་ཕྱག་ཞབས་ཏོག་མ་ཞུ་མནོ་བ་ཡང་མེད་ཟེར། དྲུང་པ་དམ་ཆོས་ཟེར་མི་འདི་ཚུ་བླ་མའི་གི་སློབ་མ་གི་ནང་ལས་དཔེ་ལྟ་ས་ལགས། རྒྱ་གར་ནང་ལུ་འབད་བ་ཅིན་དེ་ལས་ཏེ་ཏི་ལི་དང་ནཱ་རོ་པ་ཟེར། བོད་ལུ་འབད་བ་ཅིན་མར་པ་དང་མི་ལ་ཟེར། ང་བཅས་ཀྱི་འབྲུག་ལུ་འབད་བ་ཅིན་ཏེ་དཔལ་འབྲུག་པ་རིན་པོ་ཆེ་དང་དྲུང་པ་དམ་ཆོས་ཟེར། བླ་སློབ་ཀྱི་གནམ་མེད་ས་མེད་ཀྱི་དཔེ་ལྟ་ས་ཨིན་ཟེར་ཞུ་ནི། ཨ་ནི་དྲུང་པ་དམ་ཆོས་ཟེར་མི་འདི་ཚུ་ཁོ་ར་ག་དེམ་ཅིག་སྐུ་མདུན་བཞུགས་རུང་བླ་མའི་གི་ཐུགས་དང་འགལ་བའི་གི་བྱ་བ་མ་འབད་བའི་ཁར་ལུ་བླ་མའི་གི་ཕྱག་མཛོད་ནང་ལས་ཁ་ཅིག་ར་མ་འཐུ་བར་ད་ཨ་ནི་སྦེ་འབད། ཕར་ལས་ཚུར་འོང་ཚད་ཅིག་ཏེ་ཆ་མཉམ་ར་བླ་མའི་གི་སྐུ་ཡི་གཟི་བརྗིད་དབང་ཐང་ལས་བརྟེན་ཏེ་འོང་མི་ཟེར་ཆ་མཉམ་བླ་མའི་ཕྱག་མཛོད་ནང་ཕར་བཏང་དགོ་པའི་རིགས་འདི་ཁོ་ར་གིས་ཐབས་ཤེས་འབད་བླ་མའི་ཕྱག་མཛོད་ལུ་གནོད་པ་མ་བཀལ་བར་ཏེ་ཚར་གཅིག་འབདཝ་ད་ལུ་དེ་ལས་ཏེ་དཔལ་འབྲུག་པ་རིན་པོ་ཆེ་གིས་ཝའི་ཏེ་དྲུང་པ་དམ་ཆོས་ལུ་ཝའི་དམ་ཆོས་རྒྱལ་སྲས་ཏེ་ཁྱོད་ད་ག་དེ་སྦེ་ར་འབད་དོ། ད་ང་ནཱ་ལཱ་གིས་བཙག་མ་ཚུགས་པར་ཁྱོད་ཀྱི་ལོ་རྒྱུས་ག་ནི་འབད་མ་ཚུགས་པས་ཟེརཝ་ད་ཏེ་ཁོ་གིས་ཏེ་ང་ར་ཁོ་ཏེ་གོ་ལ་ནི་ཏེ་ད་གང་བྱུང་མང་བྱུང་ཅིག་གིས་བཏུབ་ཟེར་ང་ལུ་བཞེས་སྒོ་ནི་ཏེ་ང་ཤ་ཁྲག་འདི་ཚུ་མི་ཟ། ཏེ་འཚོ་བ་མེ་ཏོག་གི་བཅུད་ལེན་ལུ་བརྟེན་མི་ཏེ་ད་ཡོད་མི་འདི་བླ་མའི་གི་ཕྱག་མཛོད་ནང་ཕུལ། ཏེ་ནཱ་ལས་འགྲོ་སོང་བཏང་དགོ་མི་ཚུ་ང་ར་གིས་ཨ་ནི་འབད་དོ་ཟེརཝ་ད་དཔལ་འབྲུག་པ་རིན་པོ་ཆེ་ཝའི་ཁྱོད་བཟུམ་མའི་གི་སློབ་མ་དམ་ཚིག་གཙང་མ་འདི་ཏེ་ད་ཧེ་མ་རྒྱ་གར་ནང་འབད་བ་ཅིན་ཏེ་ད་ནཱ་རོ་པ་ཐོན་ནུག། བོད་ལུ་འབད་བ་ཅིན་ཏེ་མི་ལ་རས་པ་ཨིན་མས། ད་ནཱ་ད་རེས་ཏེ་ཁྱོད་བཟུམ་ཅིག་ར་འོང་། ད་ང་ཏེ་ད་ཁྱོད་ཀྱི་བླམ་ཅིག་ཨིན་ཟེར་སྡོད་རུང་ང་གིས་ཁྱོད་ལུ་དོ་སྣང་ག་ནི་མ་འབད་བར་ང་ཨ་ཙི་ཅིག་སེམས་ཐག་རིང་སོ་ནུག་ཟེར་ཐུགས་ཕམ་སྟེ་གིས་གསུངས་མི་ལོ་རྒྱུས་འདི་ཚུ་ཡོད་ལགས། ད་ཨ་ནི་ལས་འབད་ཏེ་དྲུང་པ་དམ་ཆོས་ཏེ་མར་དབང་འདུས་ཕོ་བྲང་ལུ་བཞུགས། ཏེ་སྐུ་ཚེ་འདི་མར་སྦེ་ ཏེ་ང་བལྟ་བ་ཅིན་དགུང་ལོ་70་ག་དེམ་ཅིག་ཨིན་ན་ཅིག་སྦེ་དགོངས་པ་རྫོགསཔ་མས་པ་ལགས། ད་ཨ་ནི་གི་སྐབས་ལུ་ཏེ་གཞན་ཐུགས་འགྱོད་པ་ག་ནི་མེད་ཟེར་ཁོ་ར་གིས། ཨིན་རུང་ཡང་ཏེ་ད་རྒྱལ་སྲས་བསྟན་འཛིན་རབ་རྒྱས་ཏེ་ད་རྒྱལ་སྲས་རིན་པོ་ཆེ་ལུ་ཏེ་ད་ཐོད་ནག་དྲག་སྒྲུབ་ཀྱི་ཕྱག་ལེན་ཅིག་ཏེ་ང་བཅས་ར་མགོན་པོ་གི་མངོན་སྤྱོད་ཕྲིན་ལས་ཀྱི་ད་ཨ་ནེམ་ཅིག་ཡོད་པས། ད་ཨ་ནི་ཕུལ་མ་ཚུགསཔ་ཅིག་མ་གཏོགས་ཅིག་པོ་གཞན་ཏེ་ང་ལུ་འགྱོད་པ་སྤུ་རྩེ་ཙམ་ཅིག་ར་མེད་ཟེར་གསུངས་མི་གི་ལོ་རྒྱུས་ཡོད་ལགས། ད་ཨ་ནི་ལས་སྦེ་འབད་སྦེ་དེ་ལས་ཏེ་ང་བཅས་ར་ཏེ་དྲུང་པ་དམ་ཆོས་འདི་ཡར་ལས་ཏེ་ད་ང་བཅས་ཀྱི་ཏེ་སྡེ་སྲིད་གསུམ་པ་ཏེ་མི་འགྱུར་བརྟན་པ་གིས་ཏེ་ཁོང་གཉིས་ཨ་ཙི་ཙི་ཏེ་ཐུགས་མ་མཐུནམ་ལས་བརྟེན་ཏེ་གིས་སྦེ་དེ་ལས་ཏེ་མར་དབང་འདུས་ཕོ་བྲང་ལུ་མར་བཞུགས་དགོཔ་ཨ་ནི་བྱུང་སོང་ནུག་སྨོ། ཏེ་ཡར་ལུ་ཏེ་མ་ཆེན་བཟུམ་སྦེ་ད་ཨ་ནི་ཚུ་རུ་སོ་སོ་སྦེ་བཙུགས། ཨིན་རུང་ཡང་ད་རུང་དེ་གི་སྐབས་ལུ་ཡང་ག་གིས་མི་ཤེས་ལགས། ང་བཅས་ར་ནཱ་བོད་པ་གིས་མི་ཤེས། ནཱ་འབྲུག་པའི་གི་གཡུས་ཁ་གིས་མི་ཤེས། ཐ་ན་གཞན་ལུ་གྲྭ་ཚང་ནང་ཡོད་མི་ཚུ་གིས་མི་ཤེས། དྲུང་པ་དམ་ཆོས་སྡེ་སྲིད་དབུ་མཛད་ད་ཆོས་རྗེ་ལས་སྔོན་པ་བསྟན་འཛིན་འབྲུག་སྒྲ་འདི་ཧེ་མ་མི་ཤེས་པས། ལོག་ཤུལ་ཤུལ་ཁོ་སྡེ་སྲིད་གཉིས་པ་འདི་ཁོ་ཨིན་མས་པ་ཏེ་སྨོ། སྡེ་སྲིད་དང་པོ་འདི་སྡེ་སྲིད་དབུ་མཛད། སྡེ་སྲིད་དབུ་མཛད་ཀྱི་ཤུལ་ཤུལ་ཏེ་ཆོས་རྗེ་ལས་སྔོན་པ་བསྟན་འཛིན་འབྲུག་སྒྲ། ད་སྡེ་སྲིད་གསུམ་པ་ཏེ་ཆོས་རྒྱལ་མི་འགྱུར་བརྟན་པ་ཁོང་གསུམ་གུ་ལུ་དྲུང་པ་དམ་ཆོས་སྐྱེས་བཞི་སྐྱེས་ཏེ་ཏེ་ག་གིས་མི་ཤེས། ཏེ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་མཁྱེན་དོ་འོང་མས་ཏེ་དེ་ག་ལས་མར། ད་ཨ་ནི་སྦེ་འབད་འབད་ད་ཨ་ནི་གི་ཤུལ་ལས་ཏེ་ད་སྡེ་སྲིད་བརྒྱད་པ་འབྲུག་རབ་རྒྱས་ཟེར་སླབ་ཨིན། ཏེ་ད་ཨ་ནི་ད་ལྟོ་དབང་འདུས་རྩེ་གི་ཨ་ནི་རྐྱབ་མི་འདི་སྡེ་པ་རྒྱ་བོ་ཟེར་མི་འདི་ཨིན་མས་ལགས། ཏེ་རྒྱལ་སྲས་འཇམ་དཔལ་རྡོ་རྗེ་ཏེ་ང་བཅས་ཀྱི་ཡང་སྲིད་རྒྱལ་སྲས་འཇམ་དཔལ་རྡོ་རྗེ་འདི་དཔལ་འབྲུག་པ་རིན་པོ་ཆེ་གི་ཏེ་གདུང་སྲས་ངོ་མ་སྨོ། ད་ཁོ་ཏེ་ད་སྤྱི་ལོ་1950 བརྒྱད་ཅུ་ག་ཅི་ད་དྲུག་ཅུ་སྤྱི་ལོ་མ་ར་གདུང་སྲས་འཇམ་དཔལ་རྡོ་རྗེ་འདི་སྤྱི་ལོ་ད་སྤྱི་ལོ་འདི་ང་བཅས་སྤྱི་ལོ་1681 ཨིན་མས་ལུ་དགོངས་པ་རྫོགས་སོ་བ་སྨོ། དེ་ལས་ཁོ་གི་ཡང་སྲིད་དང་པ་ཏེ་ཀུན་དགའ་རྒྱལ་མཚན་འདི་ཏེ་སྤྱི་ལོ་1689 ལུ་ཏེ་89 ལུ་དེ་ལས་ཏེ་ཁོ་ཏེ་ནཱ་སྤྲུལ་སྐུ་སྦེ་བྱོན་ཏེ་གིས་སྦེ་ཏེ་ཨ་ནི་སྦེ་ཨིན། ད་ཨ་ནི་གི་སྐབས་ལུ་ཏེ་ད་རུང་ཁོ་གི་ཏེ་ད་ཁོ་གི་བྱང་ཆུབ་ཡོད་ན་མེད་ན་འདི་ཏེ་སྡེ་པ་འབྲུག་རབ་རྒྱས་ཟེར་མི་འདི་གིས་མས། ད་ཨ་ནི་སྦེ་ཏེ་ད་འབད་བའི་སྐབས་ལུ་ད་དཔལ་འབྲུག་པ་ད་རྒྱལ་སྲས་ག་ན་པ་ཏི་གི་ཁོ་ར་རྣམ་ཐར་སོ་སོ་སྦེ་ལོགས་སུ་སུ་ལས་བཤད་དགོ་ལགས། ད་ཏེ་ནཱ་གནས་ཚུལ་མདོར་བསྡུས་ཅིག་གིས་མེད། ད་ཨ་ནི་སྦེ་ཨིན་ཟེར་ཞུ་དོ། ད་ཨ་ནི་འབདཝ་ད་ལུ་ད་ཨ་ནི་དཔལ་འབྲུག་པ་རིན་པོ་ཆེ་ཐུགས་དམ་ལུ་བཞུགས་ཏེ་གིས་སྦེ་ཏེ་ལོ་25 གི་རྒྱབ་ཁ་ལས་རྐྱངམ་ཅིག་ཏེ་ཨ་ནི་རྒྱལ་སྲས་ག་ན་པ་ཏི་ཏེ་ད་སྲས་འཇམ་དཔལ་རྡོ་རྗེ་གི་ཡང་སྲིད་དང་པ་ཏེ་ཁོ་གིས་ཏེ་ཐུགས་དམ་ལུ་བཞུགས་བཞུགས་རིང་ད་ཐུགས་དམ་ལུ་བཞུགས་ཡི་ག་མ་བཞུགས་ག་ག་དེམ་ཅིག་སྦེ་ཐུགས་དམ་ལུ་བཞུགས་བཞུགས་འབད་བ་ཅིན་ཁོ་ར་ར་ལོག་བྱོན་ནི་ཅིག་ཏེ་ཁོ་ལས་ནཱ་གནམ་མེད་ས་མེད་ཀྱི་ཏེ་ནང་འཁྲུག་ཐོན། ཨ་ནི་སྦེ་འབད་ཏེ་ཐུགས་སུན་ཁོ་ར་ད་ཨ་ནི་སྦེ་འབད། ད་ཨ་ནི་སྦེ་སྐབས་ལུ་ཏེ་ཁོ་ར་གིས་ཐུགས་རྗེ་ཅིག་ཨ་ནི་སྦེ་གནང་སྟེ་གིས་སྦེ་ཏེ་དཔལ་འབྲུག་པ་རིན་པོ་ཆེ་དྲན་པའི་གི་གདུང་ཤུགས་ཀྱིས་ཁོ་ར་གི་ཡབ་ཏེ་ད་ཡང་ན་ཁོ་ར་སྐུ་དངོས་སུ་བཞུགས་ཡོད་པ་ཅིན་ལོག་སྟེ་ར་ལོག་བྱོན་ནི་ཅིག། ཏེ་སྐུ་དངོས་སུ་མ་བཞུགས་ཏེ་འབད་ས་ཅིག་རུང་ཏེ་ད་ཡང་སྲིད་སྤྲུལ་སྐུ་ཅིག་བྱོན་ནི་སྦེ་འབད་དགོ་པས་ཟེར། ཏེ་དེ་ལས་གནམ་མེད་ས་མེད་ཏེ་ད་ཁོ་དཔལ་ལྡན་འབྲུག་པ་ཏེ་དཔལ་འབྲུག་པ་རིན་པོ་ཆེ་དྲན་ཏེ་གིས་འབད་མ་ཚུགས་པར་དེ་ལས་ཨ་ནི་སྦེ་ཏེ་ད་སྡེ་སྲིད་ལྷག་པར་དུ་སྡེ་སྲིད་འབྲུག་རབ་རྒྱས་ཀྱི་སྐབས་ལུ་ཏེ་ད་རྒྱལ་སྲས་ག་ན་པ་ཏི་གི་བྱང་ཆུབ་ངོ་མ་སྦེ་ཏེ་ད་ལེགས་ཤོམ་མ་འབདཝ་ལས་བརྟེན་ཏེ་གིས་སྦེ་དེ་ལས་ཨ་ནི་ལས་ཏེ་ཁོ་གིས་ཏེ་ཕར་སྤུ་ན་ཁ་མ་ཆེན་གྱི་སྐུ་མདུན་ལུ་འཛུལ། ཨ་ཏེ་མ་ཆེན་གྱི་སྐུ་མདུན་ལུ་ད་གནམ་ལོ་འབད་བ་ཅིན་མེ་ཕག་མས། ཏེ་དེ་ཁར་ལས་དཔལ་འབྲུག་པ་རིན་པོ་ཆེ་ཐུགས་དམ་ལུ་བཞུགས་ཏེ་གིས་སྦེ་ཏེ་ལོ་གྲངས་56་ཡར་སོང་ནུག་ལགས། 25་མེན་མེན་མས། ཐུགས་དམ་ལུ་བཞུགས་ཏེ་གིས་ལོ་56་ཡར་སོ་ཡི་ཟེར་མས། ད་ཨ་ནེམ་ཅིག་ནང་མ་པ་དཔལ་འབྲུག་པ་ཨོ་རྒྱན་གུ་རུ་རིན་པོ་ཆེ་གི་ལུང་བསྟན་དང་འཁྲིལ་བ་ཅིན་ཡུན་རིངམ་ཅིན་58་ལོ། ཐུངམ་ཅིན་25་གི་རིང་ལུ་གསང་རྒྱ་སྟོན་ནི་མེདཔ་ཨིན་མས་སྨོ། དེ་ཁར་ལས་56་འདི་ཡར་སོང་ནུག། 58་འདི་མ་གནང་མས། ད་ཨ་ནི་གི་སྐབས་ལུ་ཏེ་ད་གནམ་ལོ་མེ་ཕག་སྦེ་སྤྱི་ལོ་1707་ལུ་ཏེ་དཔལ་འབྲུག་པ་རིན་པོ་ཆེ་ཐུགས་དམ་ལུ་བཞུགས་བཞུགས་པའི་གི་ཏེ་སྐུ་མདུན་ལུ་རྒྱལ་སྲས་ག་ན་པ་ཏི་གིས་བཅར། ཏེ་དེ་ལས་ཨ་ནི་ཏེ་སྤྱིར་བཏང་ལས་འབད་བ་ཅིན་རྒྱལ་སྲས་ག་ན་པ་ཏི་ཡང་ཏེ་ད་སྐུ་གདུང་མ་ཆེན་གྱི་སྐུ་མདུན་ལུ་བཅར་བའི་སྐབས་ལུ་དཔལ་འབྲུག་པ་རིན་པོ་ཆེ་འདི་མ་གཤགསཔ་བཟུམ་སྦེ་ར་བཞུགས་ནུག་ཟེར་མས་པ། སྐུ་གཟི་བརྗིད་དང་ལྡན་པ། སྤྱན་འདི་ཚུ་ཡང་མ་བཙུམ་པར་ཨ་ནི་སྦེ་བར་སྣང་ལས་ཕར་ལྟ་སྟངས་ཀྱི་ངང་ལས་བཞུགས་བཞུགས་ཏེ་ཨ་ནི་སྦེ་ཐུགས་དམ་ལུ་ཨ་ནི་སྦེ་ཀྲོང་ངེར་ཟེར་ཨ་ནི་སྦེ་ང་བཅས་ར་སྐེདཔ་ཡར་དྲང་བསྲང་སྟེ་གིས་སྦེ་ཨ་ནི་སྦེ་བཞུགས་ཡོད་པའི་གི་ལོ་རྒྱུས་མས་ལགས། ཏེ་ཐུགས་དམ་ལུ་ཏེ་ང་བཅས་ར་དགོངས་པ་རྫོགས་ཟེར་ང་བཅས་ཀྱིས་ད་ཅི་ང་གིས་འགོ་ལས་ཞུ་དོ་བཟུམ་སྦེ་གནམ་མེད་ས་མེད་ཏེ་ཨ་ནི་སྦེ་མར་རོ་སྦེ་སྐམ་དེ་ལས་རུ་ཏོ་སྦེ་ཐལ་ཨ་ནི་སྦེ་མེན་པར་ཞིནམ་ད་ཁོ་ར་ག་སྐུ་ངོ་བོ་བཞུགས་དོ་བཟུམ་སྦེ་ར་ཡོད་པའི་གི་ལོ་རྒྱུས་མས། ད་ཨ་ནི་ཡོད་པའི་གི་སྐུ་མདུན་ལུ་ཏེ་རྒྱལ་སྲས་ག་ན་པ་ཏི་གིས་དེ་ལས་ཉིནམ་བདུན་ཟེར་མི་འདི་དེ་ལས་ཏེ་ཉིན་མཚན་མེད་པར་དེ་ལས་ད་ཨ་ནི་ལུ་གསོལཝ་བཏབ་སྟེ་གིས་སྦེ་ཏེ་ད་ཡང་ན་ཁྱོད་ར་ར་ལོག་སྟེ་བྱོན་དགོ་པས། ཡང་ན་སྤྲུལ་པའི་གི་སྐུ་བྱོན་ནི་ཡོདཔ་ཅིག། ཏེ་ནཱ་དཔལ་ལྡན་འབྲུག་པའི་བསྟན་སྲིད་འདི་ལུ་ད་ཉམས་རྒུད་ཨ་ནི་སྦེ་བྱུང་འདུག་ཟེར། ལྷག་པར་དུ་ཁོ་ར་ཏེ་སྡེ་སྲིད་བརྒྱད་པ་གིས་གནམ་མེད་ས་མེད་ཀྱི་ཐུགས་སུན་ད་ཨ་ནི་སྦེ་འབད། དེ་ལས་བརྟེན་ཏེ་ཐུགས་ངེས་པར་འབྱུང་སྟེ་འབདཝ་ད་ལུ་ད་ཨ་ནི་ལས་ཏེ་ད་དཔལ་འབྲུག་པ་རིན་པོ་ཆེ་གིས་ ཏེ་ད་སྤྲུལ་སྐུ་བྱོན་ནི་གི་འགོ་བཙུགས་བཙུགསཔ་ཨིན་པས་ཟེར་ཞུ།